ཡ་ལགས་སོ། ད་ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་བཞུགས་ཡོད་མི་གི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་དོ། ད་ག་ར་ལེགས་ཤོམ་སྦེ་ར་བཞུགས་ཏེ་ཡོདཔ་འོང་མནོ་བའི་གི་རེ་བ་དང་གཅིག་ཁར་ཏེ་ང་ཤཱཀྱའི་དགེ་སློང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་ནི་ལགས། ད་ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་ད་རེས་ནངས་པ་ཞུ་དང་ཞུ་བཞིན་པ་ཡོད་མི་དེ་ཏེ་རྗེ་བཙུན་སྒྲོལ་མ་གི་ལོ་རྒྱུས་ཅིག་ཨིན་ཟེར་ཞུ་ནི་ལགས། ད་རྗེ་བཙུན་སྒྲོལ་མ་གི་ལོ་རྒྱུས་འདི་ལུ་ཡང་དོན་ཚན་10་ཐམ་སྦེ་ཕྱེ་ཞིནམ་ལས་མར་ཞུ་དང་ཞུ་བཞིན་པ་ཡོད་པའི་གི་གྲས་ལས་ད་ལྟོ་ཚུན་ཚོད་ཀྱི་རིང་ལུ་དོན་ཚན་བཞི་དེ་ཡང་གོང་དུ་ཞུ་ཚར་ཡི་ཟེར་ཞུ་ནི་ལགས། དེ་ཡང་ཏེ་ད་བྱང་ཆུབ་མཆོག་ཏུ་ཐུགས་བསྐྱེད་ཚུལ། དེ་ལས་བུ་མོ་གི་རྟེན་ལུ་སངས་རྒྱས་ཞིནམ་ལས་འགྲོ་དོན་མཛད་ནི་ཟེར་བའི་གི་དམ་བཅའ། དེ་བཟུམ་སྦེ་ད་མཚན་ཐོབ་ཚུལ་གྱི་སྐོར། དེ་བཟུམ་སྦེ་མཚན་གྱི་རྣམ་གྲངས་ཐོབ་ཚུལ་གྱི་སྐོར་དེ་ཚུ་ཏེ་ད་གོང་ལུ་ཞུ་ཚར་ཡི་ཟེར་ཞུ་ནི་ལགས། ད་ད་རེས་དོན་ཚན་ལྔ་པ་དེ་ཨིན་པས། ད་དོན་ཚན་ལྔ་པ་དེ་ག་ཅི་སྨོ་ཟེར་བ་ཅིན་སངས་རྒྱས་པའི་གི་ཚུལ་དེ་ཨིན་པས། ད་རྗེ་བཙུན་སྒྲོལ་མ་དེ་སངས་རྒྱས་ཀྱི་ལྷ་མོ་ཅིག་ཨིན། ད་ཨ་ནི་སངས་དེ་ག་དེ་སྦེ་རྒྱས་ཡི་ག་ད་དེ་གི་སྐོར་དེ་ཨིན་པས་ཟེར་ཞུ་ནི་ལགས། ད་དེ་ཡང་ཁ་ཙ་ཁ་ཉིནམ་གི་ནང་ན་ལུ་ད་ག་ཅི་ལོ། རྗེ་བཙུན་སྒྲོལ་མ་གིས་སེམས་ཅན་ཐམས་ཅད་ཁམས་གསུམ་འཁོར་བའི་གི་སྡུག་བསྔལ་ལ་སོགས་པ་ལས་སྒྲོལ་བའི་གི་འགྲོ་དོན་མཛད། དེ་བཟུམ་སྦེ་ནད་དང་གདོན་བགེགས་རིགས་ཐམས་ཅད་ཕར་བཅོམ་པའི་གི་འགྲོ་དོན་མཛད་པ་ལུ་བརྟེན་ཏེ་ད་ཁོང་གི་མཚན་ལུ་ཡང་གདོང་མ་གཉེར་མ་དཔའ་མོ་ལ་སོགས་པའི་གི་མཚན་གྱི་རྣམ་གྲངས་ལེ་ཤ་ཅིག་ཏེ་དེ་སྦེ་ཐོབ་ཅི་ཟེར་དེ་སྦེ་ཞུ་ཡོདཔ་སྨོ་ཤིག་ལགས། ད་ཨ་ནི་འབད་ཚར་བའི་གི་ཤུལ་ལས་དེ་ལས་བསྐལ་པ་ལེ་ཤ་ཅིག་ལ་དུས་ཡུན་གནམ་མེད་ས་མེད་རིངམོ་སྦེ་སོང་བའི་གི་ཤུལ་ལས་དེ་ལས་ཕྱོགས་བཅུ་ན་བཞུགས་པའི་སངས་རྒྱས་ཐམས་ཅད་ཀྱིས་ཏེ་རྗེ་བཙུན་སྒྲོལ་མ་ལུ་འོད་ཟེར་ཆེན་པོ་གི་དབང་བསྐུར་གནང་ནུག་ཟེར་ཞུ་ནི་ལགས། འོད་ཟེར་ཆེན་པོ་དབང་བསྐུར་གནང་ཞིནམ་ལས་དེ་ལས་ཕྱོགས་བཅུ་ན་བཞུགས་པའི་སངས་རྒྱས་ཐམས་ཅད་ཀྱིས་ད་ཕྲིན་ལས་ཐམས་ཅད་ཀྱི་འདུས་པའི་གི་བདག་ཉིད་ཅན་ལུ་བྱིན་གྱིས་བརླབས་གནང་ནུག་ཟེར་ཞུ་ནི། བྱིན་གྱིས་བརླབས་ཞིནམ་ལས་དེ་ལས་རྗེ་བཙུན་སྒྲོལ་མ་དེ་མངོན་པར་རྫོགས་པར་སངས་རྒྱས་ཀྱི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་དེ་དང་ཞག་གློག་བརྙན་དང་པམ་གི་ནང་ན་ལུ་ཞུ་དོ་བཟུམ་སྦེ་རྗེ་བཙུན་སྒྲོལ་མ་ཟེར་མི་དེ་ད་ལྟོ་སངས་རྒྱས་བཅོམ་ལྡན་འདས་ལུ་སྐུ་གསུང་ཐུགས་ཡོན་ཏན་ཕྲིན་ལས་ཟེར་ཡོདཔ་ད་ལུ་རྗེ་བཙུན་སྒྲོལ་མ་དེ་ཕྲིན་ལས་ཀྱི་ངོ་བོར་གྱུར་པའི་གི་བདག་ཉིད་ཅན་གྱི་ལྷ་མོ་ཅིག་ཨིན་ཟེར་དེ་སྦེ་ཞུ་ཡོདཔ་སྨོ་ཤིག་ལགས། ད་ད་རེས་ཨ་ནཱ་སངས་རྒྱས་པའི་སྐབས་སུ་འབད་དེ་འབད་ས་ཅི་རུང་ཕྱོགས་བཅུ་ན་བཞུགས་པའི་སངས་རྒྱས་ཐམས་ཅད་ཀྱིས་རྗེ་བཙུན་སྒྲོལ་མ་དེ་ཕྲིན་ལས་ཀྱི་ངོ་བོ་ལུ་བྱིན་གྱིས་བརླབས་ཞིནམ་ལས་ཏེ་མངོན་པར་རྫོགས་པར་སངས་རྒྱས་ནུག་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ཏེ་རྗེ་བཙུན་སྒྲོལ་མ་དེ་ཕྲིན་ལས་ཀྱི་འདུས་པའི་བདག་ཉིད་ཅན་གྱི་ལྷ་མོ་ཅིག་ཨིན་ཟེར་དེ་སྦེ་ཞུ་ནི་ཨིན་ཟེར་ཞུ་དོ། ད་དེ་ལས་སངས་རྒྱས་ཚར་བའི་གི་ཤུལ་ལས་ད་འགྲོ་དོན་མཛད་ཐངས་དེ་ཨིན་པས། འགྲོ་དོན་ག་དེ་སྦེ་ར་མཛད་ཅི་གི་སྐོར་དེ་ཨིན་པས། ད་འདི་དོན་ཚན་དྲུག་པ་དེ་ཨིན་པས། དེ་ལས་སངས་རྒྱས་ཚར་བའི་གི་ཤུལ་ལས་ད་འགྲོ་དོན་མཛདཔ་ད་ལུ་འགྲོ་དོན་རྒྱ་ཆེན་པོ་བསམ་གྱིས་མི་ཁྱབ་པ་ཅིག་ཨིན་པས། ཏེ་ང་བཅས་ཀྱིས་མར་ཞུ་བ་ཅིན་ཞུ་ཡང་མི་ཚར་བས། ཨིན་དེ་གིས་འབད་ས་ཅི་རུང་ཚུར་མདོར་བསྡུས་ཏེ་གི་སྦེ་ཞུ་དཔ་འདྲཝ་བཟུམ་ཅིག་འབད་བ་ཅིན་ད་སེམས་ཅན་ཐམས་ཅད་ལེ་ཤ་ཅིག་ཁམས་གསུམ་འཁོར་བ་དང་ངན་སོང་གི་འཇིགས་པ་ལས་གྲོལ་གནང་། ལྷག་པར་དུ་ཡང་ད་འཇིགས་པ་ཆེན་པོ་བརྒྱད་དང་འཇིགས་པ་ཆེན་པོ་16་ལས་ད་སྐྱོབ་པའི་གི་འགྲོ་དོན་རྒྱ་ཆེན་པོ་སྦེ་ཏེ་དེ་སྦེ་མཛད་གནང་ནུག་ཟེར་ཞུ་ནི་ལགས། ཨ་ནི་སྦེ་མཛད་ཡོད་མི་དེ་ཡང་ཏེ་སྒྲོལ་མའི་གི་ལོ་རྒྱུས་ཀྱི་ནང་ན་ལུ་ཏེ་ད་ལེ་ཤ་ཅིག་ཡོད་པའི་གི་གྲས་ལས་ད་འཇིགས་པ་ཆེན་པོ་བརྒྱད་དང་16་ལས་སྐྱོབ་པའི་གི་ལོ་རྒྱུས་དེ་ཚུ་ད་རྒྱས་ཤིང་རྒྱས་པ་སྦེ་ཏེ་དེ་སྦེ་ཡོདཔ་ཨིན་ཟེར་ཞུ་ནི་ལགས། ད་འཇིགས་པ་ཆེན་པོ་བརྒྱད་ག་ཅི་ཨིན་ན། འཇིགས་པ་ཆེན་པོ་16་དེ་ག་ཅི་ཨིན་ན། ད་དེ་ཚུ་གི་སྐོར་དེ་ཏེ་ནམ་ནངས་ཟེར་ང་གིས་རྗེ་བཙུན་སྒྲོལ་མའི་གི་ལོ་རྒྱུས་དེ་ཞུ་ཚར་བའི་གི་ཤུལ་ལས་ད་རུང་འཕྲོ་མཐུད་ག་ཅི་ལོ་སོ་སོ་སྦེ་ཏེ་འཇིགས་པ་ཆེན་པོ་བརྒྱད་དང་16་ལས་སྐྱོབ་པའི་གི་ཚུལ་དེ་ཏེ་ང་གིས་སོ་སོ་སྦེ་དེ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། དེ་ལས་ད་དོན་ཚན་བདུན་པ་དེ་ཨིན་པས། ད་དོན་ཚན་བདུན་པ་རྗེ་བཙུན་སྒྲོལ་མའི་གི་རྒྱུད་བྱུང་ཚུལ་གྱི་སྐོར་དེ་ཨིན་པས། ད་རྗེ་བཙུན་སྒྲོལ་མའི་གི་རྒྱུད་ཟེརཝ་ད་ལུ་ད་ལྟ་སངས་རྒྱས་བཅོམ་ལྡན་འདས་ཀྱི་གསུང་དེ་ལུ་ཡང་ད་མདོ་དང་རྒྱུད་ཟེར་ད་རྣམ་པ་གཉིས་སུ་དེ་སྦེ་ཡོད་ལགས། མདོ་དང་རྒྱུད་ཟེར། ད་ང་བཅས་རྗེ་བཙུན་སྒྲོལ་མའི་གི་རྒྱུད་ཟེར་བ་ཅིན་ད་ལྟ་རྗེ་བཙུན་སྒྲོལ་མ་གི་གསོལ་འདེབས། རྗེ་བཙུན་སྒྲོལ་མ་གི་བསྟོད་པ། དེ་བཟུམ་སྦེ་ད་རྗེ་བཙུན་སྒྲོལ་མ་གི་ཆོ་ག་སྒྲུབ་ཐབས་དེ་ཚུ་ལེ་ཤ་ཅིག་ཡོདཔ་སྨོ་ལགས། དཔེར་ན་སྒྲོལ་ཆོག་ལོ། དེ་བཟུམ་སྦེ་གི་སྒྲོལ་མ་གཡུལ་བཟློག་ལོ། ད་དེ་བཟུམ་སྦེ་གི་རྗེ་བཙུན་སྒྲོལ་མ་གི་བསྟོད་པ་21་པ་ལོ། ད་འདི་དང་དེ་བཟུམ་སྦེ་གི་རྗེ་བཙུན་སྒྲོལ་མ་གི་རྒྱུད་དང་བསྟོད་པ་དེ་ལེ་ཤ་ཅིག་དེ་སྦེ་ཡོདཔ་ཨིན་ཟེར་ཞུ་ནི་ལགས། ད་ཨ་ནི་དེ་ཚུ་ག་དེ་སྦེ་ར་བྱུང་བྱུངམ་ཨིན་ན། ག་གིས་གསུངས་གསུངསམ་ཨིན་ན། ཏེ་ད་ད་ལྟོ་ག་དེ་སྦེ་བཞུགས་ཏེ་ཡོདཔ་ཨིན་ན། ད་དེ་ཚུ་གི་སྐོར་དེ་ཨིན་པས་ཟེར་ཞུ་ནི་ལགས། ད་རྗེ་བཙུན་སྒྲོལ་མ་གི་རྒྱུད་དང་པོ་གསུངས་མི་དེ་ད་ང་བཅས་ར་སྙིང་རྗེ་ཆེན་པོ་གི་རང་གཟུགས་ཀྱི་ལྷ་ད་ལྟོ་ད་ལོ་ཀེ་ཤྭ་ར་ཡ་ད་འཕགས་པ་སྤྱན་རས་གཟིགས་དེ་ཁོང་ཨིན་པས་ཟེར་ཞུ་ནི་ལགས། འཕགས་པ་སྤྱན་རས་གཟིགས་ཀྱི་ཏེ་ད་སྒྲོལ་མའི་གི་སྔགས་ཏེ་སྒྲོལ་མའི་གི་རྒྱུད་འབུམ་ཏེ་ག་ཅི་ལོ་གཅིག་དང་གཉིས་སྦེ་མེན་པར་འབད་ཞིནམ་ལས་འབུམ་ཕྲག་བརྒྱ་སྦེ་ཏེ་དེ་སྦེ་གསུངས་གནང་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་ལེ་ཤ་ཅིག་གསུངས་པའི་གི་ནང་ན་ལས་ཡང་ད་འཕགས་པ་སྤྱན་རས་གཟིགས་ཀྱིས་གསུངས་མ་ཚད་དེ་བཟུམ་སྦེ་གཞན་དང་གཞན་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་ཡང་རྗེ་བཙུན་འཕགས་མ་སྒྲོལ་མའི་གི་བསྟོད་པ་དང་རྗེ་བཙུན་འཕགས་མ་སྒྲོལ་མའི་གི་གསོལ་འདེབས་དེ་ཚུ་ལེ་ཤ་ཅིག་ཏེ་དེ་སྦེ་གསུངས་ཏེ་གི་ཡོད་པས་ཟེར་ཞུ་ནི། ཨིན་དེ་གིས་འབད་ས་ཅིག་རུང་ད་རེས་ནངས་པ་ང་བཅས་ཀྱིས་ཏེ་ཡོད་ཚད་ཐམས་ཅད་མཇལ་མི་ཚུགས་ལགས། མཇལ་མ་ཚུགས་མི་དེ་ག་ཅི་ལས་བརྟེན་ཏེ་གི་སྨོ་ཟེར་བ་ཅིན་ད་རེས་ནངས་པའི་གི་དུས་འདི་སྙིགས་མ་ལྔ་བདོའི་གི་དུས་ཅིག་སྦེ། སྙིགས་མ་ལྔ་བདོའི་གི་དུས་འབདཝ་ལུ་བརྟེན་ཏེ་ང་བཅས་ར་སེམས་ཅན་དེ་ཚུ་ག་ར་ཚེ་ཐུང་བསོད་ནམས་དམན། དེ་ལས་ཤེས་རབ་ཆུང་བརྩོན་འགྲུས་ཞན། དེ་ལས་བྱ་བ་ངན་པའི་གི་སྤྱོད་པ་ལུ་རྣམ་པར་གཡེང་། ཏེ་ག་ར་གིས་མཁྱེན་ས་ཨིན་ལགས། ད་རེས་ནངས་པ་ལྷོད་པའི་སྒང་ལས་ཕ་དང་བུ་གི་བརྩེ་བ་ཡང་འདུ་ཤེས་མེད་པར་ད་ད་རེས་ནངས་པ་དཔལ་འབྱོར་གྱི་ཐོག་ལུ་དཀའ་ངལ་འཕྲད་པའི་ལུ་བྱ་བ་ངན་པ་ད་རང་དང་གཞན་གཉིས་ཆ་ལུ་གནོད་པའི་གི་བྱ་བ་ངན་པའི་གི་ཐོག་ལུ་ནམ་རྒྱུན་དུ་རྣམ་པར་གཡེང་སྟེ་གི་སྦེ་ད་ཆོས་ཟེར་མི་དེ་ཚུ་ད་ཧ་ལམ་དུ་མ་སོང་ན་ད་ཚིག་ཙམ་མིང་ཙམ་ཅིག་མ་གཏོགས་ཅིག་པོ་ལུ་ད་རང་གིས་མ་ཤེས་རང་གིས་ཉམས་སུ་བླངས་ཐོས་བསམ་སྒོམ་གསུམ་འབད་མི་དེ་ད་ཉི་མ་ནང་གི་སྐར་མ་ཙམ་ཅིག་ལུ་ཏེ་དེ་སྦེ་འགྱུར་ཡོད་པ་དེ་ཏེ་ག་ར་གིས་མཁྱེན་ས་ཨིན་པས་ལགས། ད་ཨ་ནི་འབད་ནི་དེ་གིས་ཧེ་མ་ལས་ར་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་སྙིགས་མ་ལྔ་བདོའི་གི་སེམས་ཅན་དེ་ཚུ་ད་ཚེ་ཐུང་བ་བསོད་ནམས་དམན་པ་ཤེས་རབ་ཆུང་བ་དེ་བཟུམ་སྦེ་གི་བརྩོན་འགྲུས་ཞན་པ་བྱ་བ་ངན་པའི་གི་སྤྱོད་པ་ལུ་རྣམ་པར་གཡེང་སྟེ་གི་སྦེ་བཞུགས་ནི་ཨིན་པ་མཁྱེན་པ་ལུ་བརྟེན་ཏེ་ད་རྗེ་བཙུན་སྒྲོལ་མ་གི་རྒྱུད་རྒྱ་ཆེན་པོ་ག་དེ་སྦེ་ཡོད་དེ་གི་སྦེ་སོ་ཅི་རུང་ད་དེ་ཚུ་ཏེ་ཉེ་བར་མི་མཁོ་བ་ད་གནམ་མེད་ས་མེད་དགོཔ་ཁག་ཆེ་བའི་མ་མཇལ་བ་ལུ་བརྟེན་ཏེ་གི་སྦེ་དེ་ལས་རྒྱུད་ལེ་ཤ་ཅིག་ཡོད་པའི་གི་གྲས་ལས་དེ་ཚུ་གི་ནང་དོན་བཅུད་དོན་དེ་ཚུ་ག་ར་ཚུར་མདོར་བསྡུས་ཞིནམ་ལས་ཏེ་ད་ལྟོ་ང་བཅས་ར་གིས་མཇལ་ཚུགས་མི་ཕྱག་འཚལ་21་གི་བསྟོད་པ་དེ་ཨིན་པས། ཨ་ནི་ཏེ་ག་ར་གི་རྒྱུད་ལེ་ཤ་ཅིག་ཡོད་པའི་གི་གྲས་ལས་ཚུར་བཅུད་བསྡུས་ཞིནམ་ལས་ཏེ་ཕྱག་འཚལ་21་གི་བསྟོད་པ་དེ་དེ་སྦེ་མར་གསུངས་གནང་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཕྱག་འཚལ་21་གི་བསྟོད་པ་དེ་རྗེ་བཙུན་སྒྲོལ་མ་གི་རྒྱུད་འབུམ་ཕྲག་བརྒྱ་ཡོད་པའི་གི་ད་ནང་དོན་བཅུད་དོན་དེ་ཚུ་ཚུར་བསྡུས་བཞག་པའི་གི་ད་རྒྱུད་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་ཚུར་བསྡུ་གནང་མི་དེ་ག་ཨིན་མོ་ཟེར་བ་ཅིན་ད་སངས་རྒྱས་རྣམ་པར་སྣང་མཛད་ཁོང་ཨིན་པས་ཟེར་ཞུ་ནི་ལགས། ད་སངས་རྒྱས་བཅོམ་ལྡན་འདས་རྣམ་པར་སྣང་མཛད་ཀྱིས་སྦེ་ད་དེ་སྦེ་གསུངས་གནང་གནངམ་ཅིག། ད་ལྷག་པར་དུ་ཡང་ད་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ད་སངས་རྒྱས་ཤཱཀྱ་ཐུབ་པ་ཁོང་གིས་ཡང་ཏེ་ད་རྗེ་བཙུན་སྒྲོལ་མ་གི་བསྟོད་པ་ཕྱག་འཚལ་21་མ་དེ་ཁོང་གིས་ཡང་དེ་སྦེ་གསུངས་ཏེ་གི་ཡོདཔ་ཨིན་ཟེར་ཞུ་ནི་ལགས། དེ་མ་ཚད་པ་ད་དུས་གསུམ་གྱི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱིས་ཏེ་གསུངས་ཏེ་ཡོདཔ་མ་ཚད་མ་འོངས་པ་ཏེ་ད་འབྱུང་འགྱུར་གྱི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་ཡང་ཏེ་རྗེ་བཙུན་སྒྲོལ་མ་གི་གསོལ་འདེབས་ཏེ་རྗེ་བཙུན་སྒྲོལ་མ་གི་རྒྱུད་འདི་ཚུ་ཏེ་མར་རིམ་པས་བཞིན་དུ་གསུངས་ནི་ཡོདཔ་དེ་ཡང་ཏེ་ད་རྗེ་བཙུན་སྒྲོལ་མ་གི་ལོ་རྒྱུས་འདི་ཚུ་གི་ནང་ན་ལུ་ཏེ་རྒྱས་ཤིང་རྒྱས་པ་དེ་སྦེ་གསུངས་ཏེ་གི་སྦེ་དེ་སྦེ་ཡོདཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་གི་བསྟོད་པ་རྗེ་བཙུན་སྒྲོལ་མ་གི་རྒྱུད་གསོལ་འདེབས་འདི་ཚུ་གནམ་མེད་ས་མེད་གལ་ཆེ་དྲགས་སྦེ་དེ་སྦེ་གཟིགས་གནང་ནུག་ལགས། འདས་པའི་གི་སངས་རྒྱས་འདི་ཚུ་གིས་ཡང་ཏེ་གནམ་མེད་ས་མེད་གལ་ཆེ་དྲགས་སྦེ་དེ་སྦེ་གཟིགས་གནང་ནུག། དེ་ལས་ད་ལྟ་བའི་གི་སངས་རྒྱས་ཏེ་ད་སངས་རྒྱས་ཤཱཀྱ་ཐུབ་པ་ཡང་ཁོང་གིས་ཡང་ཏེ་གནམ་མེད་ས་མེད་གལ་ཆེན་པོ་སྦེ་དེ་སྦེ་གཟིགས་གནང་ནུག། ཡང་མ་འོངས་པ་གི་འབྱུང་འགྱུར་གྱི་སངས་རྒྱས་ཏེ་རྗེ་བཙུན་བྱམས་པ་མགོན་པོ་གིས་ཡང་ཏེ་གལ་ཆེན་པོ་སྦེ་གཟིགས་ཞིནམ་ལས་ཏེ་ཨ་ནི་རྗེ་བཙུན་སྒྲོལ་མ་གི་ཏེ་རྗེ་བཙུན་སྒྲོལ་མ་གི་ལོ་རྒྱུས་འདི་ཏེ་གསུང་ནི་ཨིན་པའི་གི་སྐོར་འདི་ཏེ་དེ་ཡང་ད་ལྟོ་ལས་ར་ཏེ་ལུང་བསྟན་ད་ལྟོ་ལས་ར་ལོ་རྒྱུས་འདི་ཚུ་དེ་སྦེ་ཡོདཔ་ཨིན་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་ད་ལྟ་ར་ད་ལྟོ་ང་བཅས་ར་ཆ་ཁྱབ་ཀྱིས་ད་ནམ་རྒྱུན་དུ་ད་ཁ་ཏོན་བཟུམ་ཅིག་སྦེ་ད་བཏང་ནི་ཡོད་པའི་གི་རྗེ་བཙུན་སྒྲོལ་མ་གི་བསྟོད་པ་འདི་ད་སངས་རྒྱས་བཅོམ་ལྡན་འདས་ཀྱི་གསུང་ཅིག་ཨིན་ཟེར་ཞུ་ནི། ད་སངས་རྒྱས་བཅོམ་ལྡན་འདས་ཀྱི་གསུང་ནང་ན་ལས་ཡང་ད་སངས་རྒྱས་རྣམ་པར་སྣང་མཛད་ཀྱིས་གསུངས་སྦེ་བཞག་དགོ། དེ་བཟུམ་སྦེ་གི་སངས་རྒྱས་ཤཱཀྱ་ཐུབ་པ་ཁོང་གིས་གསུངས་སྦེ་ཡང་ཏེ་དེ་སྦེ་བཞག་དགོ་ཟེར་ཞུ་ནི་ལགས། ད་སྤྱིར་བཏང་སངས་རྒྱས་བཅོམ་ལྡན་འདས་ཀྱི་གསུང་འདི་ལུ་ཡང་ཕར་དབྱེ་འོངམ་ད་ལུ་མདོ་དང་རྒྱུད་ཟེར་ཏེ་རྣམ་པ་གཉིས་སྦེ་ཕར་ཕྱེ་སྲོལ་ཡོད་ཟེར་ཞུ་ནི་ལགས། ད་མདོ་དང་རྒྱུད་གཉིས་ཡོད་པའི་གི་གྲས་ལས་ད་ཕན་ཡོན་ཆེ་བ་བྱིན་རླབས་ཆེ་བ་འདི་མདོ་རྒྱུད་ཟེར་གཉིས་ཡོདཔ་ད་ལུ་རྒྱུད་འདི་ཕན་ཡོན་ཆེ་བ་བྱིན་རླབས་ཆེ་བ་ཡོདཔ་ཨིན་ཟེར་ཞུ་ནི་ལགས། ད་ཕར་རྒྱུད་འདི་ལུ་ཡང་ཕར་དབྱེ་འོངམ་ད་ལུ་ཕ་རྒྱུད་མ་རྒྱུད་གཉིས་མེད་ཀྱི་རྒྱུད་ཟེར་རྣམ་པ་གསུམ་དུ་སྦེ་ཕར་དབྱེ་ནི་ཡོད་ཟེར་ཞུ་ནི་ལགས། ད་ཨ་ནི་གསུམ་ཡོད་པའི་གི་གྲས་ལས་ད་ལྟོ་ཕྱག་འཚལ་21་གི་བསྟོད་པ་རྗེ་བཙུན་སྒྲོལ་མ་གི་བསྟོད་པ་འདི་ད་ཕ་རྒྱུད་མ་རྒྱུད་གཉིས་མེད་ཀྱི་རྒྱུད་གསུམ་གྱི་ནང་ན་ལས་ག་ཅི་སྨོ་ཟེར་བ་ཅིན་མ་རྒྱུད་ཨིན་ཟེར་ཞུ་ནི་ལགས། ད་མ་རྒྱུད་འདི་ལུ་ཡང་ཕར་རིགས་ཀྱི་སྒོ་ལས་ཕར་དབྱེ་འོངམ་ད་ལུ་རྡོ་རྗེ་སེམས་དཔའི་གི་རིགས་ལ་ཧེ་རུ་ཀའི་རིགས་དང་རྟག་པའི་གི་རིགས་དང་རྡོ་རྗེ་ཉི་མའི་གི་རིགས་དང་པདྨ་གར་དབང་གི་རིགས་དང་རྟ་ཡི་རྒྱལ་པོ་གི་རིགས་ཟེར་རྣམ་པ་དྲུག་ཏུ་སྦེ་ཕར་ཕྱེ་ནི་ཡོད་ཟེར་ཞུ་ནི་ལགས། ད་ཨ་ནི་རྣམ་པ་དྲུག་ཡོད་པའི་གི་གྲས་ལས་ད་ ད་ལྟོ་རྗེ་བཙུན་སྒྲོལ་མའི་གི་བསྟོད་པ་དེ་རྡོ་རྗེ་རྟ་མཆོག་གི་རིགས་སུ་གཏོགས་པ་ཨིན་ཟེར་ཏེ་དེ་སྦེ་གསུངས་ཏེ་ཡོདཔ་ཨིན་ཟེར་ཞུ་ནི་ལགས། དེ་སྦེ་གསུངས་མི་དེ་ག་ཨིན་མོ་ཟེར་བ་ཅིན་ད་རྒྱ་གར་གྱི་པཎ་ཆེན་ཏེ་ཉི་མ་སྦས་ཀྱིས་གསུངས་ཏེ་ཡོད། དེ་བཟུམ་སྦེ་གི་བོད་ཀྱི་མཁས་པ་ཆེན་པོ་རྗེ་ཏཱ་ར་ནཱ་ཐ་གིས་ཏེ་ཁོང་གིས་ཡང་དེ་སྦེ་གསུངས་ཏེ་ཡོདཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་གི་བསྟོད་པ་21་མ་དེ་ཕ་རྒྱུད་མ་རྒྱུད་གཉིས་མེད་ཀྱི་རྒྱུད་ནང་ན་ལས་ཏེ་མ་རྒྱུད་ཀྱི་ཁོངས་སུ་གཏོགས་པ། མ་རྒྱུད་ལ་ཡང་དྲུག་ཡོད་པའི་ནང་ནས་རྡོ་རྗེ་རྟ་མཆོག་གི་རིགས་ཀྱི་ཁོངས་སུ་གཏོགས་པ་ཨིན་པ་ད་དེ་སྦེ་ཏེ་གསུངས་ཏེ་གི་ཡོདཔ་ཨིན་ཟེར་ཞུ་ནི་ལགས། རྒྱུ་མཚན་དེ་འབད་ནི་དེ་གིས་སྤྱིར་བཏང་སངས་རྒྱས་ཀྱི་གསུང་ཨིན་པ་དང་ད་མདོ་དང་རྒྱུད་གཉིས་ཆ་ལུ་ཏེ་ཁྱད་པར་མེད་དེ་གི་འབད་སོ་ཅི་རུང་ཏེ་ང་བཅས་ཀྱིས་ཁ་འདོན་དུས་སུ་མར་འབད་འོངམ་ད་ལུ་ད་ཕན་ཡོན་ཆེ་བ་བྱིན་རླབས་ཆེ་བ་བསམ་གྱིས་མི་ཁྱབ་པ་ཡོད་མི་དེ་ད་མདོ་དང་རྒྱུད་འབདཝ་ད་ལུ་ད་རྒྱུད་དེ་ཨིན་ཟེར་དེ་སྦེ་ཞུ་ནི། ཏེ་ཨ་ནི་བཟུམ་སྦེ་ཏེ་རྗེ་བཙུན་སྒྲོལ་མ་གི་བསྟོད་པ་དེ་ཡང་རྒྱུད་འབདཝ་ལུ་བརྟེན་ཏེ་དེ་ལུ་ཏེ་ད་རང་གིས་ཁ་འདོན་འབད་ཉམས་སུ་བླངས་འབད་བ་ཅིན་གནམ་མེད་ས་མེད་ཀྱི་ཕན་ཐོགས་བསམ་གྱིས་མི་ཁྱབ་པ་ཡོད་པ་འདི་ལུ་དགོངས་བཞེས་གནང་སྦེ་ས་སངས་རྒྱས་དེ་ཚུ་གིས་ཡང་ཏེ་ད་རྗེ་བཙུན་སྒྲོལ་མ་གི་བསྟོད་པ་འབུམ་ཕྲག་བརྒྱ་ལ་སོགས་པ་དེ་སྦེ་གསུངས་ཏེ་ཡོདཔ་ཨིན། ཧེ་མ་རྒྱ་གར་གྱི་ནང་ན་ལུ་ཡང་ད་རྗེ་བཙུན་སྒྲོལ་མ་གི་གསོལ་འདེབས་དང་བསྟོད་པ་དེ་ཚུ་ཏེ་ད་ཉམས་སུ་བླངས་མི་ཏེ་ལེ་ཤ་ཅིག་དེ་སྦེ་བྱུང་ནུག། ཏེ་དཔེ་མཚོན་ཙམ་ཅིག་ཞུ་བ་ཅིན་ཏེ་རྒྱ་གར་གྱི་འཕགས་པ་ཏེ་སངས་རྒྱས་གཉིས་པ་ཟེར་རུང་འདྲ་ཏེ་འཕགས་པ་ཀླུ་སྒྲུབ་དང་དེ་བཟུམ་སྦེ་གི་སློབ་དཔོན་ཙནྡྲ་གོ་མི་དང་དེ་བཟུམ་སྦེ་གི་ཇོ་བོ་རྗེ་དི་པཾ་ཀ་ར་ལ་སོགས་པའི་གི་ཏེ་མཁས་ཤིང་གྲུབ་པ་བརྙེས་པའི་གི་པཎྜི་ཏ་ལེ་ཤ་ཅིག་གིས་ཏེ་ད་རྗེ་བཙུན་སྒྲོལ་མ་གི་བསྟོད་པ་གསོལ་འདེབས་དེ་ཚུ་ད་ཉམས་སུ་བླངས་ཁ་འདོན་འབད་ཞིནམ་ལས་ཏེ་ད་ཁོང་རྗེས་ཁྱབ་ཡང་ད་རང་རྒྱུད་ཀྱི་རྟོགས་པ་གོང་དུ་ཏེ་མཐར་སོན་པའི་གི་ལོ་རྒྱུས་དེ་ཚུ་ཏེ་དེ་སྦེ་གསུངས་ཏེ་ཡོདཔ་ཨིན་ཟེར་ཞུ་ནི། ད་ཁོང་ཆ་ཁྱབ་ཀྱིས་ར་དེ་སྦེ་ཏེ་ད་ཕན་ཐོགས་བྱུང་ཡོད་པ་གཟིགས་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ང་བཅས་སེམས་ཅན་ཕལ་པ་དེ་ཚུ་གིས་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ། ད་རྗེ་བཙུན་སྒྲོལ་མ་ལུ་དངོས་གྲུབ་དེ་ཚུ་གནང་བའི་གི་ཏེ་ནམ་རྒྱུན་དུ་ད་སྐྱབས་འཚོལ་ཏེ་འབད་འདྲཝ་བཟུམ་ཅིག་འབད་བ་ཅིན་ཏེ་རང་རང་གི་ནད་དང་བར་ཆད་བགེགས་ལ་སོགས་པ་དེ་ཏེ་ད་དེ་ལས་གྲོལ་ཏེ་གི་སྦེ་ད་ག་ཅི་སྨོ་རང་ལུ་ད་དངོས་གྲུབ་དང་ཕྲིན་ལས་དེ་ཚུ་ད་མྱུར་དུ་འཇུག་ཚུགས་པའི་གི་ཏེ་ད་ལོ་རྒྱུས་དེ་ཏེ་ང་བཅས་ཀྱིས་ཞུ་མ་ཞུ་ག་ནི་ཡང་མིན་འདུག། ཏེ་ཁོང་སྐྱེས་བུ་དམ་པ་དེ་ཚུ་གི་ལོ་རྒྱུས་ལུ་ཏེ་ང་བཅས་ཀྱིས་མཇལ་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ལུ་ཏེ་ད་དེ་བཟུམ་སྦེ་གི་ཕན་པ་རྒྱ་ཆེན་པོ་ཡོད་པ་དེ་ད་དེ་ལས་བརྟེན་ཏེ་གི་སྦེ་ཧ་གོ་ཚུགསཔ་མ་ཚད་ཏེ་ད་ཅི་ཞུ་དོ་བཟུམ་སྦེ་ཏེ་འཇིགས་པ་ཆེན་པོ་བརྒྱད་དང་16་ལ་སོགས་པའི་གི་སྐྱོབ་པའི་ལས་ཀྱི་ལོ་རྒྱུས་དེ་ཚུ་ད་གསལ་ཞིང་གསལ་བ་སྦེ་ཏེ་ད་ལྟོ་གི་བར་ན་ཡང་དེ་སྦེ་བཞུགས་ཏེ་ཡོདཔ་ཨིན་ཟེར་ཞུ་ནི། ད་དེ་ཚུ་ལུ་ལྟོས་ཏེ་འོང་པ་ཅིན་དེ་ཚུ་ལས་ཕར་དཔྱད་པ་བཏང་དེ་ཚུ་ལས་ཕར་བཏང་འོང་པ་ཅིན་ད་རྗེ་བཙུན་སྒྲོལ་མ་ལུ་གསོལཝ་བཏབ་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་རང་ལུ་ཕན་ཐོགས་དེ་ཚུ་ཡོད་པ་དེ་ཏེ་རང་གིས་ད་མངོན་སུམ་ཚད་མ་ཟེར་ན་འདྲ་རང་རང་གིས་ད་དོགས་པ་མེད་པ་ཐེ་ཚོམ་མེད་པ་ཅིག་ཏེ་དེ་སྦེ་ཤེས་ཚུགས་པས་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ང་བཅས་ར་གིས་ནམ་རྒྱུན་དུ་ཏེ་རྗེ་བཙུན་སྒྲོལ་མ་གི་བསྟོད་པ་དེ་ཚུ་ཁ་འདོན་འབད་ཏེ་རྗེ་བཙུན་སྒྲོལ་མ་ལུ་སྐྱབས་དང་མགོན་འཚོལ་བ་ཅིན་ཏེ་ཐད་རི་བ་རི་ར་ཕན་ཐོགས་བསམ་གྱིས་མི་ཁྱབ་པ་ཅིག་ཡོདཔ་ཨིན་པས་ཟེར་འོ་དེ་སྦེ་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་དོན་ཚན་བདུན་པ་རྗེ་བཙུན་སྒྲོལ་མ་གི་བསྟོད་པ་དང་རྒྱུད་བྱུང་ཚུལ་གྱི་སྐོར་དེ་ད་དེ་སྦེ་ཞུ་ཚར་ཡི་ཟེར་ཞུ་ནི་ལགས། དེ་ལས་ད་དོན་ཚན་བརྒྱད་པ་དེ་ཏེ་བདུན་ཕྲག་ཤུལ་མ་ལུ་འཕྲོ་མཐུད་དེ་གི་ཕུལ་འོང་། ཏེ་ར་ཨ་ནེམ་ཅིག་སྦེ་ཏེ་མཚམས་བཞག་ནི། ཏེ་ནཱ་བུ་གིས་ད་གློག་བརྙན་ཐུང་ཀུ་དེ་རང་གིས་གཟིགས་ཏེ་གཞན་ལུ་ཡང་དུམ་གྲ་རེ་ཕན་ཐོགས་བསམ་པ་ཀུན་ནས་བསླངས་ཞིནམ་ལས་སྦེ་ད་སྤེལ་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི། ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་མཇལ་འོང་ལགས།